རྡོ་རྗེ་འཆང་ཆེན་ཏེ་ལོ་ནཱ་རོ་དང་། མར་པ་མི་ལ་སྒམ་པོ་དང་གཙང་པ། ནོར་བུ་པ་དང་དཔལ་ལྡན་འབྲུག་པ་སོགས། བཀའ་བརྒྱུད་བླ་མ་རྣམས་ལ་ཕྱག་བགྱིའོ། ལགས་སོ་ལགས། ད་ལྷོ་འབྲུག་ཆོས་འབྱུང་བློ་གསར་རྣ་བའི་རྒྱན། ད་དེ་གི་ནང་ལས་ད་རེས་བཟུམ་ཅིག་འབད་བ་ཅིན་ད་ཁ་ཙ་ཡར་ལས་མར་བསྐལ་པ་བཟང་པོ་ཟེར་མི་དེ་དང་མུན་པའི་བསྐལ་པ་ཟེར་མི་དེ་གི་ད་ཁྱད་པར་དུམ་གྲ་ཅིག་ཕྱེ། ད་བསྐལ་པ་བཟང་པོ་ཟེར་མི་དེ་ནང་ལུ་སངས་རྒྱས་1001་འབད་མི་ཅིག་བྱོན་ནི་ཡོད་པའི་གི་ལོ་རྒྱུས་ད་མདོར་བསྡུས་ཅིག་ཞུ་ཚར་ཡི། ད་ད་ལྟོ་ང་བཅས་ཀྱི་སྐབས་སུ་བབ་པ་དེ་སྙིགས་མ་ལྔ་ཡི་དུས་ཚོད། ད་རྩོད་ལྡན་ཚེ་ལོ་བརྒྱ་པ་ཟེར་མི་དེ་གི་དུས་ནང་ལུ་ད་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་ཟེར་མི་དེ་ད་བྱོན་མི་གི་ལོ་རྒྱུས་དེ་ད་སོ་སོ་སྦེ་ཞལ་ནང་བཤད་ནི་ཨིན་པས། ད་བྱེ་བྲག་ཏུ་བཤད་པ་ཟེར། ད་དེ་ནང་ལུ་ནང་གསེས་ཀྱི་དབྱེ་བ་རྣམ་པ་གཉིས། དང་པོ་སངས་རྒྱས་བཅོམ་ལྡན་འདས་འཇིག་རྟེན་གྱི་ཁམས་འདི་ནང་ལུ་ག་དེ་སྦེ་བྱོན་ཡི་ག། ཁོ་གིས་འགོ་དང་པ་ཆོས་ག་ཅི་གསུངས་ཞིནམ་ལས་བསྟན་པ་ག་དེ་སྦེ་བཙུགས་ཏེ་གནང་ཡི་ག། དེ་ལས་དེ་གི་ཤུལ་མ་ལུ་སྟོན་པ་བཅོམ་ལྡན་འདས་མ་བཞུགས་པའི་གི་ཤུལ་མ་ལུ་སངས་རྒྱས་ཀྱི་བསྟན་པ་དེ་བདག་འཛིན་འབད་ཞིནམ་ལས་ང་བཅས་སེམས་ཅན་འདི་ཚུ་གི་ཕན་བདེ་སྒྲུབ་མི་གི་ད་རྒྱ་གར་འཕགས་པའི་ཡུལ་ནང་བྱོན་པའི་གི་པཎྜི་ཏ་འདི་ཚུ་དང་བོད་གངས་ཅན་གྱི་ལྗོངས་ལུ་བྱོན་པའི་གི་མཁས་གྲུབ་འདི་ཚུ་ང་བཅས་རའི་གི་འབྲུག་རྒྱལ་ཁབ་འདི་ནང་ལུ་བྱོན་པའི་གི་ད་མཁས་གྲུབ་འདི་ཚུ་ག་དེ་སྦེ་བྱོན་ཡི་ག། ད་དེ་ཚུ་གི་ལོ་རྒྱུས་རིམ་པ་བཞིན་དུ་བཤད་ནི་ཨིན་པས། ད་དེ་གི་ནང་ལས་དང་པོ་ང་བཅས་རའི་གི་སྟོན་པ་བཅོམ་ལྡན་འདས་ཟེར་མི་འདི་ང་བཅས་ཀྱི་འཇིག་རྟེན་གྱི་ཁམས་མི་མཇེད་འཇིག་རྟེན་གྱི་ཁམས་འདི་ནང་ལུ་ག་དེ་སྦེ་བྱོན་ཡི་ག། ད་དེ་གི་སྐོར་ལས་ལོ་རྒྱུས་དུམ་གྲ་ཅིག་ད་ནཱ་ལས་མར་དང་པོ་དེ་ཞུ་བཞག་ནི། ད་ང་བཅས་ཀྱིས་སངས་རྒྱས་སངས་རྒྱས་ཟེརཝ་ད་ལུ་འཇམ་ཏོང་ཏོ་ཅིག་མེན་པས་ལགས། སངས་རྒྱས་ཟེར་མི་འདི། ད་སངས་རྒྱས་ཟེར་རྒྱ་གར་གྱི་སྐད་ནང་ལུ་ད་ཏ་ཏོ་བུདྡྷ་ཟེར་མི་འདི་ཏེ་བོད་སྐད་ནང་ལུ་ཁོང་དུ་ཆུད་པ་ཟེར། ཏེ་ཁོང་དུ་ཆུད་པ་ཟེར་མི་འདི་ཡོན་ཏན་ཐམས་ཅད་ཡོངས་སུ་རྫོགས་པའི་གི་དོན་དག་ལུ་གོ་དགོ་པས་ལགས། ད་ལྟོ་ང་བཅས་ཀྱིས་ཚིག་འདི་ཚུ་བུདྡྷ་ཟེར་མི་འདི་ཚུར་བསྒྱུརཝ་ད་ལུ་ད་སངས་རྒྱས་ཟེར་གོ། ད་སངས་ཟེརཝ་ད་ལུ་སྐྱོན་འདི་ཚུ་ག་ར་ཕར་སྤང་ཚར་མི་ཅིག། རྒྱས་ཟེརཝ་ད་ལུ་ཡོན་ཏན་འདི་ཚུ་ག་ར་ཡོངས་སུ་རྫོགས་པའི་ཡོད་མི་ཅིག་ལུ་ཨ་ནི་འདི་ལུ་སངས་རྒྱས་ཟེར། མདོར་བསྡུ་བ་ཅིན་ང་བཅས་ར་གི་ཁམས་གསུམ་འཁོར་བ་གི་སྡུག་བསྔལ་མ་པ་ལས་ར་མྱོང་མ་དགོ་པའི་གི་ས་གོ་འདི་ནང་ལུ་དུས་རྟག་བུ་རྒྱུན་དུ་གཏན་དུ་གི་བདེ་བ་ལུ་ལོངས་སྤྱོད་དེ་སྡོད་སའི་གི་ས་གོ་ཅིག་ནང་ལུ་ད་སངས་རྒྱས་ཟེར། ཨ་ནི་གི་ས་གོ་འདི་ནང་ལུ་ལྷོད་མི་འདི་ལུ་ད་སངས་རྒྱས་ཟེར་ཞུཝ་ཨིན་པས། ད་དེ་ཚུ་ད་ལྟོ་ང་བཅས་ར་དཔེ་ཆ་གི་ལུགས་ཀྱི་དཔྱད་པ་བཏང་བའི་གི་ལོ་རྒྱུས་མེན། ད་སྤྱིར་བཏང་ང་བཅས་ར་ད་ཆོས་ཉན་མི་ག་ར་འཇིག་རྟེན་པའི་གི་ས་གོ་ནང་བཞུགས་མི་ཙང་ཙང་མིན་ནུག། ཏེ་ནཱ་ལས་མར་རིམ་པ་བཞིན་དུ་ཞུ་བའི་སྐབས་སུ་ཡང་ཕར་དཔེ་ཆ་གི་ཚིག་ལྷག་དོ་རུང་དེ་གི་འགྲེལ་བཤད་རྐྱབ་སྡོདཔ་ད་ལུ་ཏེ་ང་བཅས་མི་ལ་ལུ་ཅིག་གིས་ཧ་མི་གོ་བས། དེ་སྦེ་ར་ང་བཅས་ར་སྤྱིར་བཏང་གི་ང་བཅས་ར་འཇིག་རྟེན་པའི་གི་ཁ་སྐད་ཀྱི་ཐོག་ལས་ཡང་འབད་ཞིནམ་ལས་ཏེ་ལོ་རྒྱུས་ང་བཅས་ཀྱིས་དང་ཕུ་གི་གསུང་བཏང་དོ་བཟུམ་སྦེ་བཤད་བཞག་པ་ཅིན་ཏེ་མི་འདི་ཚུ་གི་སེམས་ཁ་ལུ་ཅིག་ཕན་ཐོགས་པས་ཟེར་མནོ། ཏེ་གནམ་མེད་ས་མེད་ཕར་དཔྱད་པ་ཞིབ་ཆ་བཏང་བཏངམ་ད་དེ་བཟུམ་མའི་ག་ནི་མེད། ད་དཔེ་ཆ་ནང་ཡོད་མི་འདི་ཡང་ཙི་ཙི་ང་བཅས་ཀྱི་ཚིག་ཐོག་ལུ་ཏེ་དེ་སྦེ་ར་ཞུ་བཞགཔ་ཨིན། ད་ཨ་ནི་འབདཝ་ད་ལུ་སངས་རྒྱས་ཟེར་མི་འདི་ཨ་ནེམ་ཅིག་ལུ་གོ་སྟེ་བཞག། ད་སངས་རྒྱསཔ་ད་ལུ་དེ་འཕྲོ་ལས་ང་བཅས་ར་འཇམ་ཏོང་ཏོ་སྦེ་དཀའཝ་ག་ནི་མ་སྤྱད་པར་སངས་རྒྱས་ཏེ་འགྱོ་ནི་མེན་པས། དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་དགོ་ཟེར། དང་པོ་བྱང་ཆུབ་ཀྱི་སེམས་འདི་རྒྱུད་ལུ་བསྐྱེད་དགོ་ཟེར། ཨ་ནི་འབདཝ་ད་སངས་རྒྱས་བཅོམ་ལྡན་འདས་ཟེར་མི་འདི་ཁོ་གི་ཐུགས་ལུ་དང་པོ་དང་པོ་བྱང་ཆུབ་ཀྱི་སེམས་ཟེར་མི་འདི་ག་དེ་སྦེ་བསྐྱེད་ཅི་ཟེརཝ་ད་ལུ་ཏེ་ཧེ་མ་ཁོ་དམྱལ་བ་ནང་ལུ་ད་དམྱལ་བའི་ཤིང་རྟ་འདྲེན་པའི་གི་གེགས་ཟེར། ད་དམྱལ་བ་ནང་ལུ་ཤིང་རྟ་ཟེརཝ་ད་ད་ལྟོ་བར་ན་ཡང་ང་བཅས་ར་རྒྱ་གར་གྱི་ས་གོ་ནང་ཕར་མཐོང་ནི་ཡོད། ཏེ་ཤིང་གི་སྒྲོམ་བཟོ་འཁོར་ལོ་བཏགས། དེ་ལས་དེ་ནང་ལུ་རྟ་འདི་ཚུ་གིས་སྦེ་འཁྱིད་འགྱོ་བའི་ཅིག་ནང་ལུ་ཏེ་ལ་ལུ་ཅིག་འདི་ང་བཅས་ཀྱིས་སྒྲོམ་འདི་ཚུ་བཙུགས་ཏེ་ཁུར་ཆ་འདི་ཚུ་བཙུགས་མི་གིས་འཐེན་སྦེ་འབད་མི་འདུག། ད་ཨ་ནི་སྟོན་པ་བཅོམ་ལྡན་འདས་ཧེ་མ་དམྱལ་བ་ནང་ལུ་ཨ་ནི་ཤིང་རྟ་ཨ་ནི་འཐེན་མི་གི་གེགས་གནམ་མེད་ས་མེད་ཤུགས་ཆེ་དྲགས་ཅིག་སྦེ་སྐྱེས་ཏེ་འདུག། ཨ་ནི་སྐབས་དེ་ནང་ལུ་ཁོ་གི་ཆ་རོགས་དེ་གིས་འཐེན་མ་ཚུགས་པར་ཏེ་ཁོ་ཆ་རོགས་དེ་ལུ་སྙིང་རྗེ་སྐྱེས་སྦེ་འབད་ཞིནམ་ལས་ཏེ་ཁོ་གིས་འཐེན་པའི་གི་ལོ་རྒྱུས་འདི་ཚུ་ཡོད། ཨ་ནི་འགོ་དང་པ་སངས་རྒྱས་བཅོམ་ལྡན་འདས་ཀྱི་བྱང་ཆུབ་ཀྱི་སེམས་ཁོ་གི་རྒྱུད་ལུ་འཁྲུངས་པའི་གི་དུས་ཚོད་ཧེ་མ་ཨིན་ཟེར། དེ་ལས་དེ་གི་ཤུལ་མ་ལུ་སངས་རྒྱས་བཅོམ་ལྡན་འདས་དེ་རྒྱལ་པོ་རབ་གསལ་ཟེར་མི་དེ་གི་སྐྱེ་བ་བཞེས་སྦེ་འབད་ཞིནམ་ལས་ཏེ་གླངམོ་ཆེ་བཏུལ་མི་གི་མི་གཅིག་གི་ཁ་ལས་སངས་རྒྱས་ཟེར་མི་དེ་གི་མཚན་དེ་འགོ་དང་པ་སངས་རྒྱས་བཅོམ་ལྡན་འདས་ཀྱིས་ཁོ་གིས་ཨ་ནི་ལས་གོ་ཡི་ཟེར། གླངམོ་ཆེ་བཏུལ་མི་དེ་གི་ཁ་ལས་ཁོ་གིས་སངས་རྒྱས་ཟེར་མི་དེ་གི་མཚན་དེ་ད་སེམས་ཙམ་ཅིག་གིས་ར་དེ་ལས་ཁོ་གི་ཐུགས་ལུ་བྱང་ཆུབ་ཀྱི་སེམས་ཅིག་ཨ་ནཱ་ལུ་འཁྲུངས་ཅི་ཟེར། དེ་གི་ཤུལ་མ་ལུ་ཁྱེའུ་སྣང་བྱེད་ཟེར་མི་དེ་གི་སྐྱེ་བ་བཞེས་ཏེ་བཞུགས་པའི་སྐབས་སུ་ད་སངས་རྒྱས་ཤཱཀྱ་ཐུབ་པ་ཟེརཝ་ད་ལུ་ཤཱཀྱ་ཐུབ་པ་ཁོ་ར་མེན་པར་ལུ་ཤཱཀྱ་ཐུབ་པ་ཆེན་པོ་ཟེར་མི་ཅིག་ཧེ་མ་སངས་རྒྱས་བཅོམ་ལྡན་འདས་ཀྱི་བླ་མ་སྦེ་བསྟེན་མི་ཅིག་ཡོད། ད་ཨ་ནི་ཁོ་གི་སྤྱན་སྔར་ལུ་ཏེ་ཁོ་གིས་དོ་རུང་ཨ་ནཱ་ལས་ད་ཐུགས་དང་པོ་བྱང་ཆུབ་མཆོག་ཏུ་ཐུགས་དང་པོ་བསྐྱེད་ཅི་ཟེར། མདོར་བསྡུ་བ་ཅིན་སངས་རྒྱས་བཅོམ་ལྡན་འདས་ཟེར་མི་དེ་གིས་ད་བསྐལ་པ་གྲངས་མེད་གསུམ་ཟེར་བརྩི་ནི་ཡོད། ཨ་ནི་བསྐལ་པ་གྲངས་མེད་གསུམ་གྱི་ཡུན་ལུ་ད་བསོད་ནམས་དང་ཡེ་ཤེས་ཀྱི་ཚོགས་ད་ཚོགས་གཉིས་ཟེར་བརྩི་དགོ་པས་ལགས། ད་ཚོགས་གཉིས་ཟེརཝ་ད་ལུ་ཡང་སངས་རྒྱས་ཆོས་སྐུ་ཐོབ་པའི་གི་རྒྱུ་ད་ང་བཅས་ཀྱིས་ཡེ་ཤེས་ཀྱི་ཚོགས་བསག་དགོ་ཟེར། གཞན་དོན་གཟུགས་སྐུ་རྣམ་པ་གཉིས་ཐོབ་ནི་གི་དོན་ལུ་བསོད་ནམས་ཀྱི་ཚོགས་བསག་དགོ་ཟེར། ཨ་ནི་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་བསག་དགོ་ཟེར། མདོར་བསྡུ་བ་ཅིན་སངས་རྒྱས་བཅོམ་ལྡན་འདས་ཀྱིས་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་ད་མཐར་ཕྱིན་འབད་ཞིནམ་ལས་བསགས་ཏེ་གནང་ཡི་ཟེར། ད་ཚོགས་གཉིས་ཡོངས་སུ་རྫོགས་ཟེར་དོ་རུང་ད་ང་བཅས་ཀྱིས་རྫོགས་སྨིན་སྦྱངས་གསུམ་ཟེར། ད་དེ་ནང་ལུ་མར་ལས་ད་ས་ལམ་གྱི་རིམ་པ་འདི་ཚུ་ཡོངས་སུ་རྫོགས་པ། སེམས་ཅན་འདི་ཚུ་གི་རྒྱུད་སྨིན་པ། ཞིང་ཁམས་རྒྱ་མཚོ་སྦྱང་བ་ཟེར་རྩི་ནི་ཡོད། ཨ་ནི་འདི་ཚུ་མཐར་ཕྱིན། ཡོན་ཏན་འདི་ཚུ་མར་ལས་ང་བཅས་ཀྱིས་རིམ་པ་བཞིན་དུ་གོ་རིམ་གྱིས་བརྩི་བའི་སྐབས་དེ་ནང་ལུ་ད་ས་བཅུ་ལུ་ལམ་ལྔ་ལུ་ཟེར་རྩི་ནི་ཡོད། ཨ་ནི་འདི་ཚུ་གི་ཡོན་ཏན་འདི་ཚུ་ག་ར་སངས་རྒྱས་བཅོམ་ལྡན་འདས་ཀྱིས་ད་ཡོངས་སུ་རྫོགས་པའི་འབད་ཞིནམ་ལས་མཐར་ཕྱིན། དེ་ལས་ཤུལ་མ་སངས་རྒྱས་བཅོམ་ལྡན་འདས་སངས་རྒྱས་ནི་ཡོད། ད་སངས་རྒྱས་བཅོམ་ལྡན་འདས་འདི་སངས་རྒྱས་པའི་སྐབས་དེ་ནང་ལུ་ད་དོན་ངོ་མ་གནས་ཚུལ་ངོ་མ་གི་དབང་དུ་བཏངམ་བཟུམ་ཅིག་འབད་བ་ཅིན་ད་ཁོ་ར་ངེས་དོན་དུ་ཡས་དེ་མ་ཉིད་ནས་སངས་རྒྱས་པ་ཟེར། སངས་རྒྱས་ཟེར་མི་འདི་ངེས་པའི་དོན་དུ་ཁོ་སྔོན་མ་ལས་སངས་རྒྱས་ཟེར་མི་ཅིག་ཨིན་པས། སངས་རྒྱས་ཟེར་མི་འདི། ཏེ་ཁོ་སངས་རྒྱས་ཟེར་འབད་ཞིནམ་ལས་སངས་རྒྱས་ཆོས་ཀྱི་སྐུ་ཟེར་མི་འདི་གིས་དེ་གི་ངང་ལས་གཡོ་བ་མེད་པར་བཞུགས་མི་ཅིག་ཨིན་པས་སངས་རྒྱས་འདི། ཨིན་དེ་འབད་ས་ཅིག་རུང་གཞན་གྱི་ངོ་ནང་ལུ་ད་གཞན་གྱི་ངོ་ནང་ལུ་ཟེར་དོ་རུང་ང་བཅས་ར་འགྲོ་བ་སེམས་ཅན་གཞན་པའི་སངས་རྒྱས་བཅོམ་ལྡན་འདས་ཀྱི་གདུལ་བྱ་འདི་ཚུ་གི་ངོ་ནང་ལུ་ཏེ་སངས་རྒྱས་ཀྱི་སངས་རྒྱས་ཐངས་འདི་ལུ་ཁག་མ་འདྲཝ་ཁག་གསུམ་དེ་ཅིག་བསྟན་ཏེ་ཡོད་ཟེར། ཏེ་ང་བཅས་ཀྱི་སངས་རྒྱས་སངས་རྒྱས་ཐངས་འདི་ལུ་ད་ལྟོ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་སངས་རྒྱས་ག་ཏེ་སངས་རྒྱས་ཅི་ཟེར་བ་ཅིན་མར་རྒྱ་གར་ནང་ལུ་སངས་རྒྱས་ཅི་ཟེར་མི་འདི་ར་ཨིན། ད་དེ་མེན་པར་ནང་ན་ལས་ལྟ་བའི་སྐབས་དེ་ནང་ལུ་སངས་རྒྱས་བཅོམ་ལྡན་འདས་ཀྱི་སངས་རྒྱས་ཟེར་ཁག་རྣམ་པ་གསུམ་འདུག། ཏེ་གཅིག་འདི་ང་བཅས་ཀྱིས་ད་ད་ཅི་ཞུ་དོ་བཟུམ་སྦེ་ས་བཅུ་ལམ་ལྔ་ཟེར་རྩི་བའི་སྐབས་སུ་ང་བཅས་ཀྱིས་མར་ལས་ས་བཅུ་ཟེར་རྩི་ནི་ཡོད་པ། ས་དང་པོ་རབ་ཏུ་དགའ་བ། གཉིས་པ་དྲི་མ་མེད་པ། གསུམ་པ་ཡིད་བྱེད་པ་ཟེར་ཨ་ནི་སྦེ་ཡར་བཅུ་པ་ཆོས་ཀྱི་སྤྲིན་གྱི་བར་དུ་ཨ་ནི་སྦེ་རྩི་ནི་ཡོད། ད་ཨ་ནི་རྩི་བའི་སྐབས་དེ་ནང་ལུ་དག་པ་ས་གསུམ་ཟེར་མི་ཅིག་དང་དེ་ལས་ང་བཅས་ཀྱིས་མ་དག་ས་བདུན་ཟེར་རྩི་ནི་ཡོད། དག་པ་ས་གསུམ་ཟེར་མི་འདི་བྱང་ཆུབ་སེམས་དཔའ་ཨིན། བྱང་ཆུབ་སེམས་དཔའ་གི་ནང་ལས་སྤྱིར་བཏང་གི་བྱང་ཆུབ་སེམས་དཔའ་མེན་པ་ཟེར་མི་ལུ་ད་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཟེར་མི་འདི་གི་ས་གོ་ནང་ལྷོད་མི་འདི་ཨིན། འཕགས་པ་ཆེན་པོ་ཟེར་མི་འདི་ཨིན། ཨ་ནི་ཁོང་ཆ་ཁྱབ་ཀྱི་ངོ་ནང་ལུ་སངས་རྒྱས་བཅོམ་ལྡན་འདས་སངས་ག་ཏེ་རྒྱས་ཅི་ཟེར་བ་ཅིན་འོག་མིན་སྟུག་པོ་བཀོད་པའི་གི་ཞིང་ཁམས་ཟེར་མི་འདི་ནང་ལུ་སངས་རྒྱས་སངས་རྒྱས་ཅི་ཟེར། རྟེན་ག་ཅི་གི་ཐོག་ལས་སངས་རྒྱས་ཅི་ཟེརཝ་ད་ལུ་ལོངས་སྤྱོད་རྫོགས་པའི་གི་སྐུ་ཡི་རྟེན་ལུ་སངས་རྒྱས་བཅོམ་ལྡན་འདས་དེ་སྦེ་སངས་རྒྱས་ཅི་ཟེར་ཨ་ནི་གི་སངས་རྒྱས་ཟེར་ཅིག་ཨིན། ད་མ་དག་ས་བདུན་ཟེར་ང་བཅས་ཀྱི་ཡར་ས་བཅུ་ཡོད་པའི་ནང་ལས་ད་ས་བཅུ་ཟེརཝ་ད་ལུ་ད་ང་བཅས་ཀྱི་བྱང་ཆུབ་སེམས་དཔའི་ས་གོ་ནང་ཨིན། ཏེ་ཡར་11་ཀུན་ཏུ་འོད་ཀྱི་ས་ཟེར་སངས་རྒྱས་ཀྱི་ས་གོ་ནང་བརྩི་ནི་ཨིན། ཐེག་པ་ཆེན་པོ་ད་གསང་སྔགས་རྡོ་རྗེ་ཐེག་པའི་གི་ལུགས་ལ་ཡང་ད་འབྲས་བུ་13་རྡོ་རྗེ་འཛིན་པའི་ས་ཟེར་དོ་རུང་ཡར་སོ་སོ་སྦེ་བརྩི་ནི་ཡོད། ཨིན་རུང་ད་ལྟོ་ནཱ་ལུ་ས་བཅུ་ཟེར་མི་འདི་བྱང་ཆུབ་སེམས་དཔའི་ས་གོ་ནང་ལུ་བརྩིཝ་ཨིན། ད་ཨ་ནཱ་ལས་ས་གསུམ་འདི་ཡར་རྟོགས་པའི་གི་དེ་གི་ལྷག་མ་ས་བདུན་ཟེར་མི་ཅིག་ཡོད། ཨ་ནཱ་གནས་པའི་གི་བྱང་ཆུབ་སེམས་དཔའ་གི་འདི་ཚུ་གི་ངོ་ནང་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ག་ཏེ་སངས་རྒྱས་ཅི་ཟེར་བ་ཅིན་ད་འོག་མིན་ནང་ལུ་སངས་རྒྱས་ཅི་ཟེར། ད་འོག་མིན་ཟེརཝ་ད་ལུ་ཁག་གཉིས་ཡོད། ད་ནི་གཟུགས་ཁམས་གཙང་མའི་འོག་མིན་ཟེར་མི་འདི་ནང་ལུ་སངས་རྒྱས་ཅི་ཟེར། ལྷ་ཡི་ཁ་ལུ་ཨིན་པས་ལགས། ད་ཅི་གི་འབད་བ་ཅིན་ལྷ་འདི་ཚུ་ལས་འདས་པའི་གི་ཡར་བྱང་ཆུབ་སེམས་དཔའི་གི་ས་གོ་ནང་ལུ་འོག་མིན་སྟུག་པོ་བཀོད་པའི་ཞིང་ཁམས་ཟེར་མི་འདི་ཨིན། ཤུལ་མ་སངས་རྒྱས་བཅོམ་ལྡན་འདས་ཀྱིས་སངས་རྒྱས་ས་ཅིག་འདི་མ་དག་ས་བདུན་གྱི་བྱང་ཆུབ་སེམས་དཔའ་འདི་ཚུ་གི་ངོ་ནང་ལུ་གཟུགས་ཁམས་གཙང་མའི་གི་འོག་མིན་ཟེར་མི་འདི་གི་རྟེན་ནང་ལུ་ལྷ་ཡི་རྟེན་ལུ་ཏེ་སངས་རྒྱས་བཅོམ་ལྡན་འདས་དེ་སྦེ་སངས་རྒྱས་ཅི་ཟེར། ད་ཉན་ཐོས་དང་རང་རྒྱལ་ཟེར་བརྩི་ནི་ཡོད། དེ་བཟུམ་སྦེ་ང་བཅས་ར་བཟུམ་མའི་གི་མི་སོ་སོ་སྐྱེ་བོ་འདི་ཚུ་གི་ལུ་ད་མོས་པ་སྤྱོད་པའི་གི་མོས་སྤྱོད་ཀྱི་མི་འདི་ཚུ་གི་ངོ་ནང་ལུ་སངས་རྒྱས་བཅོམ་ལྡན་འདས་ག་ཏེ་སངས་རྒྱས་ཅི་ཟེར་བ་ཅིན་འཛམ་བུ་གླིང་གི་ས་ཆ་འདི་གི་ལྟེ་བ་འདི་རྒྱ་གར་རྡོ་རྗེ་གདན་ཨིན། རྒྱ་གར་རྡོ་རྗེ་གདན་ལུ་སངས་རྒྱས་ཅི་ཟེར། རྟེན་ག་ཅི་གི་ཐོག་ལས་སངས་རྒྱས་ཅི་ཟེར་བ་ཅིན་ཨ་ནི་སྐབས་སུ་སངས་རྒྱས་བཅོམ་ལྡན་འདས་ང་བཅས་ར་གི་འགྲོ་བ་མིའི་ལུས་རྟེན་འདི་གི་ཐོག་ལུ་འབད་ཞིནམ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་མར་ལས་ལམ་རིམ་པ་བཞིན་དུ་ཆོས་སྒྲུབ་ཞིནམ་ལས་ལམ་མཐར་ཕྱིན། ཤུལ་མ་ལུ་སངས་རྒྱས་བཅོམ་ལྡན་འདས་ཨ་ནི་སྦེ་སངས་རྒྱས་ཅི་ཟེར། ད་ཨ་ནི་འབདཝ་ད་ལུ་སངས་རྒྱས་བཅོམ་ལྡན་འདས་སངས་རྒྱས་ཟེརཝ་ད་ལུ་སངས་རྒྱས་ཚུལ་འདི་ལུ་ཁག་རྣམ་པ་གསུམ། ད་ལོངས་སྤྱོད་རྫོགས་པའི་སྐུ་ཡི་རྟེན་ལ་སངས་རྒྱས་ཐངས་ཅིག། ད་དེ་ཡང་འོག་མིན་སྟུག་པོ་བཀོད་པའི་གི་ཞིང་ཁམས་ནང་ལུ། གདུལ་བྱ་དེ་ཡང་དག་པ་ས་གསུམ་གྱི་གདུལ་བྱ་བྱང་ཆུབ་སེམས་དཔའ་ད་འཕགས་པ་ཆེན་པོ་འདི་ཚུ་གི་ངོ་ནང་ལུ་ཨིན་པས། དེ་ལས་གཉིས་པ་ལྷ་ཡི་རྟེན་ལུ་སངས་རྒྱས་ཚུལ་ཅིག་ཡོད། ད་དེ་ས་གོ་ག་ཏེ་སྨོ་ཟེར་བ་ཅིན་གཟུགས་ཁམས་གཙང་མའི་གི་འོག་མིན་ཟེར་མི་འདི་ནང་ལུ་སངས་རྒྱས་ཀྱི་ཨིན་པས། སངས་རྒྱས་ཚུལ་གསུམ་པ་དེ་སངས་ག་ཏེ་རྒྱས་ཀྱི་སྨོ་ཟེར་བ་ཅིན་རྒྱ་གར་གྱི་ས་ཕྱོགས་རྡོ་རྗེ་གདན་ལུ་སངས་རྒྱས་ཀྱི་ཨིན་པས། རྟེན་ག་ཅི་གི་ཐོག་ལུ་སངས་རྒྱས་ནུག་ཟེར་བ་ཅིན་ང་བཅས་ར་གི་འགྲོ་བ་མིའི་ལུས་རྟེན་གྱི་ཐོག་ལས་སངས་རྒྱས་ནུག། གདུལ་བྱ་ག་གི་ངོ་ནང་ལུ་སངས་རྒྱས་ནུག་ཟེར་བ་ཅིན་ཉན་ཐོས་དང་རང་རྒྱལ་དང་ང་བཅས་ར་སོ་སོ་སྐྱེ་བོ་འདི་ཚུ་གི་ངོ་ནང་ལུ་སངས་རྒྱས་བཅོམ་ལྡན་འདས་ཀྱིས་སངས་རྒྱས་པའི་ཚུལ་བསྟན་ཏེ་གནང་ཡི། ད་སངས་རྒྱས་ཚུལ་ཁག་གསུམ་ཡོད་པའི་ནང་ལས་ད་ད་ལྟོ་ང་བཅས་ར་གི་རྒྱ་གར་རྡོ་རྗེ་གདན་ལུ་སངས་རྒྱས་པའི་གི་དབང་དུ་བཏང་སྦེ་འབད་ཞིནམ་ལས་གདུལ་བྱ་ཉན་ཐོས་དང་རང་རྒྱལ་དང་སོ་སོ་སྐྱེ་བོ་འདི་ཚུ་གི་ངོ་ནང་ལུ་སངས་རྒྱས་པའི་དབང་དུ་བཏང་སྟེ་འབད་ཞིནམ་ལས་ཞུ་ནི་ཨིན་ཟེར། ད་ཨ་ནི་མ་ད་སངས་རྒྱས་བཅོམ་ལྡན་འདས་ཨ་ནཱ་ལུ་ང་བཅས་རྒྱ་གར་ནང་ལུ་བྱོན་སྦེ་སྦེ་སངས་རྒྱས་པའི་སྐབས་སུ་མཛད་པ་རྣམ་པ་12། སངས་རྒྱས་ཀྱི་ད་རྣམ་ཐར་མཛད་པ་12་ཟེར་ཨ་ནཱ་ལུ་འདུས་བྱས་ནང་སྦེ་ད་དེ་གི་ཐོག་ལས་འབད་ཞིནམ་ལས་སངས་རྒྱས་ཀྱི་ཨིན་ཟེར། ད་དེ་ལྟར་དུ་འབད་ཞིནམ་ལས་ནཱ་ལས་མར་རིམ་པ་བཞིན་དུ་ཞུ་ནི་ཨིན་ཟེར་མས། དེ་ཡང་ཨ་ནི་མ་ད་ བྲམ་ཟེ་ཁྱེའུ་སྤྲིན་ཟེར་མི་འདི་སངས་རྒྱས་བཅོམ་ལྡན་འདས་ཨ་ནི་གི་སྐྱེ་བ་བཞེས་ཏེ་བཞུགས་པའི་སྐབས་སུ་ཏེ་སངས་རྒྱས་མར་མེ་མཛད་ཟེར་མི་འདི་གིས་ལུང་བསྟན་གནང་། ཏེ་ལུང་བསྟན་ག་ཅི་སྦེ་གནང་ནུག་ཟེར་བ་ཅིན་ད་སངས་རྒྱས་མར་མེ་མཛད་འདི་ང་བཅས་ར་གི་ལྷོ་འཛམ་བུ་གླིང་འདི་ནང་ལུ་སངས་རྒྱས་པར་བྱོན་པའི་སྐབས་འདི་ནང་ལུ་ཏེ་སངས་རྒྱས་བཅོམ་ལྡན་འདས་འདི་ཁོ་གི་ཚབ་མ་འབད་ཞིནམ་ལས་ཏེ་ཡར་ལྷ་ཡི་གཡུས་ཁ་ལུ་བཞུགས་དགོ་པས། ད་བྱང་ཆུབ་སེམས་དཔའ་ལྷ་ཡི་བུ་དང་པོ་ཏོག་དཀར་པོ་ཟེར་མི་འདི་གི་སྐྱེ་བ་བཞེས་འབད་ཞིནམ་ལས་ཏེ་སངས་རྒྱས་འོད་སྲུང་གི་རྒྱལ་ཚབ་ཁོ་མར་འཛམ་བུ་གླིང་ནང་ལུ་བྱོན་པའི་སྐབས་སུ་ཏེ་ཁོ་གི་ཚབ་མ་སྦེ་བཞུགས་དགོཔ་ཞིནམ་ལས་བཞུགས་དགོ་པས་དེ་སྦེ་ལུང་བསྟན་གནང་ཡི་ཟེར། ད་དེ་ཚུ་ང་བཅས་ར་ཀུན་མཁྱེན་པདྨ་དཀར་པོ་གིས། དགའ་ལྡན་གནས་སུ་འདུས་པ་དང་པོའི་མདུན། ལེགས་བཤད་ཏོག་ཏུ་ཐོན་པའི་རབ་དཀར་ཆོས། ཡུན་རིང་བསྟེན་མི་དགེ་རྩ་མ་ཕངས་པར། ཀུན་མཁྱེན་སེམས་དཔའ་ཆེན་པོ་གསོལ་བ་འདེབས་ཟེར་གསུངས་ཏེ་ཡོདཔ་ལགས། ཨ་ནི་འབདཝ་ད་ལུ་སངས་རྒྱས་མར་མེ་མཛད་ཀྱིས་ལུང་བསྟན་གནང་སྟེ་འབད་ཞིནམ་ལས་ཡར་ལྷ་ཡི་བུ་དང་པོ་ཏོག་དཀར་པོ་ཟེར་མི་འདི་གི་སྐྱེ་བ་བཞེས། ཁོ་གི་རྒྱལ་ཚབ་སྦེ་ཡར་ལྷ་འདི་ཚུ་ལུ་ཆོས་སྟོན་ཏེ་བཞུགས་དགོ་པས། ཏེ་ལུང་བསྟན་བབས་ལས་བརྟེན་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་ཡར་ལྷ་ཡི་གཡུས་ཁ་ལུ་བཞུགས་ཅི། ད་སངས་རྒྱས་ཀྱིས་ལུང་བསྟན་ནི་གནང་ལུང་བསྟན་གནང་དེ་ལས་ཁོ་ཡར་བཞུགས། ལོག་ཤུལ་མ་ལུ་ཁོ་ནཱ་འཛམ་བུ་གླིང་འདི་ནང་ལུ་བྱོན་རན་པའི་སྐབས་འདི་ནང་ལུ་ད་ནི་དགའ་ལྡན་གནས་སུ་འདུས་པ་དང་པོའི་མདུན། ལེགས་བཤད་ཏོག་ཏུ་ཐོན་པའི་རབ་དཀར་ཆོས། ཡུན་རིང་བསྟེན་ནས་ཟེརཝ་ད་ལུ་ཨ་ནི་སྔོན་མ་གི་སངས་རྒྱས་འདི་གི་ལུང་བསྟན་ལྟར་དུ་འབད་ཞིནམ་ལས་ཡར་ལྷ་ཡི་གཡུས་ཁ་ལུ་ཆོས་སྟོན་ཏེ་བཞུགས། ནམ་ཅིག་གི་ཚེ་ད་རུང་ཁོ་ཡང་སངས་རྒྱས་མར་མེ་མཛད་ཀྱི་ལུང་བསྟན་དེ་ལ་བབས་ཏེ་སྦེ་ལྷོ་འཛམ་བུ་གླིང་བྱོན་པའི་སྐབས་སུ་ཏེ་དགེ་རྩ་མ་ཕངས་པར་ཀུན་མཁྱེན་ཟེརཝ་ད་ལུ་ཏེ་དགེ་རྩ་མ་ཕངས་པ་ཟེར་མི་འདི་རྗེ་བཙུན་བྱམས་པ་མགོན་པོ་ཨིན་པས། ཨ་ནི་ཁོ་གི་ཚབ་མ་སྦེ་ཡར་བསྐོས་བཞག་ཅི་ཟེར་དོན་དག་ཨིན་པས་ལགས། ཀུན་མཁྱེན་སེམས་དཔའ་ཆེན་པོ་གསོལ་བ་འདེབས་ཟེར་ཏེ་ཀུན་མཁྱེན་པདྨ་དཀར་པོ་གིས་དེ་སྦེ་གསུངས་ཏེ་ཡོད། དེ་ལས་ཨ་ནི་སངས་རྒྱས་མར་མེ་མཛད་ཀྱི་ལུང་བསྟན་དེ་ལ་བབས་ཞིནམ་ལས་ད་ཏེ་ད་ལོ་རྒྱུས་ནང་མཛད་པ་12ལོ་རྒྱུས་ད་སོ་སོ་སྦེ་ཞུ་མི་ཚུགས་པས། ད་དེ་ནང་གཅིག་ཁར་སྦེ་ཞུ་ཁར་སྦེ་ད་ལྟོ་ནཱ་རྣམ་ཐར་གཅིག་ཁར་སྦེ་ཞུ་སྟེ་བཞག་པ་ཅིན་ད་རུང་ང་བཅས་ཀྱི་ཀུན་མཁྱེན་གྱིས་དགའ་ལྡན་གནས་གསུམ་ནང་ལུ། མཐོ་རིས་གྱེན་དུ་འདེགས་པའི་གླང་ཆེན་དེ། མར་མེ་མཛད་ཀྱི་ལུང་བསྟན་དུས་བབ་པར། སྐུལ་བྱེད་ལྕགས་ཀྱུ་ལས་མ་ལྟ་བུའི་མཐུས། སྒྱུ་འཕྲུལ་ལྷུམས་སུ་ཞུགས་ལ་གསོལ་བ་འདེབས་ཟེརཝ་ད་ལུ་སངས་རྒྱས་བཅོམ་ལྡན་འདས་ཨ་ནཱ་བཞུགས་པའི་སྐབས་སུ་ད་སངས་རྒྱས་མར་མེ་མཛད་ཀྱིས་ལུང་བསྟན་གནང་། ལུང་བསྟན་དེ་དུས་ལ་བབས་ཞིནམ་ལས་དེ་ལས་སངས་རྒྱས་བཅོམ་ལྡན་འདས་ཡར་ལས་མར་འབད་ཞིནམ་ལས་ཏེ་ལྷ་ཡུམ་སྒྱུ་མ་ལྷ་མཛེས་ཀྱི་ལྷུམས་སུ་ཞུགས་ཞུགསཔ་ཨིན་ཟེར་ཨིན་པས་ལགས། ད་ནི་སངས་རྒྱས་བཅོམ་ལྡན་འདས་ཡར་ལས་མར་ནཱ་བྱོན་ནི་འབད་བའི་སྐབས་དེ་ནང་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་སེམས་ཅན་རང་རང་སོ་སོ་གི་ལས་ཀྱིས་འབད་ཞིནམ་ལས་ཏེ་ག་ཏེ་གོ་ཏེ་མེདཔ་སྐྱེ་ནི་ཨིན་པས། ད་སངས་རྒྱས་བཅོམ་ལྡན་འདས་ལྷོ་འཛམ་བུ་གླིང་འདི་ནང་ལུ་བྱོན་པའི་སྐབས་སུ་ག་དེ་སྦེ་བྱོནམ་དྲག་ག་ཟེར། ཡར་ལས་མར་གཟིགས་པའི་སྐབས་སུ་ཏེ་གླིང་ལ་གཟིགས་པ། རིགས་ལ་གཟིགས་པ། ཡབ་ལ་གཟིགས་པ། ཡུམ་ལ་གཟིགས་པ། དུས་ལ་གཟིགས་པ་ཟེར། ཏེ་ངོ་མཚར་ཆེ་བའི་གི་གཟིགས་པ་ཆེན་པོ་རྣམ་པ་ལྔ་ཡང་ཨ་ནི་གི་སྒོ་ནས་གཟིགས་ཞིནམ་ལས་བྱོན་བྱོནམ་ཨིན་ཟེར། ད་གླིང་ཤར་ལྷོ་ནུབ་བྱང་གི་གླིང་ལེ་ཤ་ཡོད་པའི་གི་ནང་ལས་གླིང་ག་ཏེ་བྱོན་པ་ཅིན་དྲག་ག་ཟེར། རིགས་ག་ཅི་གི་ཐོག་ལུ་བྱོན་པ་ཅིན་དྲག་ག་ཟེར། ཡབ་དང་ཡུམ་ག་གི་སྲས་སྦེ་བྱོན་པ་ཅིན་དྲག་ག་ཟེར། དུས་ཚོད་ག་དེམ་ཅིག་ཁར་བྱོན་པ་ཅིན་དྲག་ག་ཟེར། ཏེ་དུས་ཚོད་ག་ར་ཡར་ལས་མར་ཁྲིག་ཁྲི་སྦེ་གཟིགས་བཞག་འབད་ཞིནམ་ལས་བྱོན་བྱོནམ་ཨིན་ཟེར། དེ་ལས་སངས་རྒྱས་བཅོམ་ལྡན་འདས་འདི་ཡང་ལྷ་ཡི་བུ་དང་པོ་ཏོག་དཀར་པོའི་གི་སྐྱེ་བ་ལས་ནཱ་འཛམ་བུ་གླིང་འདི་ནང་ལུ་ཏེ་སྤྲུལ་སྐུ་ཤཱཀྱ་ཐུབ་པའི་གི་སྐུ་ལུ་སངས་རྒྱས་ནི་སྦེ་ནཱ་བྱོན་ནི་འབད་བའི་སྐབས་དེ་ནང་ལུ་ཏེ་ཁོ་གི་ཚབ་མ་འབད་ཞིནམ་ལས་རྒྱལ་ཚབ་མ་ཕམ་པ་ཟེར་མི་འདི་ཏེ་ཁོ་གི་སྔོན་མ་ཁོ་ཡང་ལྷ་ཡི་རྒྱལ་པོ་བཞུགས་པའི་སྐབས་ཀྱི་དབུ་ལུ་ཡོད་པའི་གི་ཅོད་པན་འདི་ཕུད་ཞིནམ་ལས་ཏེ་ལྷ་ཡི་རྒྱལ་ཚབ་མ་ཕམ་པའི་གི་དབུ་ལུ་བཅིངས་སྦེ་འབད་ཞིནམ་ལས་ཏེ་ཁོ་ར་ཡར་མར་འབད་ཞིནམ་ལས་ང་བཅས་ཀྱི་འཛམ་བུ་གླིང་ནང་ལུ་བྱོན་བྱོནམ་ཨིན་ཟེར། སངས་རྒྱས་བཅོམ་ལྡན་འདས་དེ་ཡར་ལས་མར་ཡུམ་གྱི་ལྷུམས་སུ་ཞུགས་པའི་སྐབས་སུ་ཏེ་ཡུམ་འདི་གསོ་སྦྱོང་ལུ་ཞུགས་སྦེ་འབད་ཞིནམ་ལས་ཡུམ་གྱི་རྨི་ལམ་ནང་ལུ་ཏེ་ཡར་ལས་མར་སུམ་ཅུ་རྩ་གསུམ་གྱི་ཡར་མར་གླང་ཆེན་དཀར་པོ་ཅིག་གླང་ཆེན་ཐལ་ཀ་ཅིག་གླང་ཆེན་གྱི་ལྕགས་ཐལ་ཀ་འབད་མི་ཅིག་ཡར་ལས་མར་སྦེ་ཏེ་བབས་ཞིནམ་ལས་འོད་ཀྱི་རྣམ་པ་འབད་ཞིནམ་ལས་དེ་ལས་ཡུམ་གྱི་ལྷུམས་སུ་ལུ་ཞུགས་ཞུགསཔ་ཨིན་ཟེར། དོ་རུང་དེ་ནང་ལུ་ང་བཅས་ར་ད་སྤྱིར་བཏང་གི་འདི་ད་དེ་ནང་ལུ་མ་མཁྱེན་མི་མི་མང་ཆེ་བ་ཅིག་ཏེ་སངས་རྒྱས་བཅོམ་ལྡན་འདས་ཡར་མར་གླང་ཆེན་གྱི་གཟུགས་ཀྱི་རྣམ་པ་སྦེ་སྦོམ་སྦེ་བྱོན་ཞིནམ་ལས་ཏེ་ནཱ་ཡུམ་གྱི་མངལ་ནང་ལུ་ག་དེ་སྦེ་ཆགས་ཞིནམ་ལས་ཟེར་མནོ་སྟེ་སྡོད་འོང་། ཏེ་དེ་ཚུ་ག་ར་ང་བཅས་ཀྱིས་བསམ་གྱིས་མི་ཁྱབ་པ། ད་དེ་ཚུ་གི་ལོ་རྒྱུས་ང་བཅས་ཀྱིས་ཏེ་འཇམ་ཏོང་ཏོ་སྦེ་ཧ་གོ་ནི་མེན་པས། ཡར་ལས་མར་ཞུགས་པའི་སྐབས་སུ་འོད་ཀྱི་རྣམ་པ་འབད་ཞིནམ་ལས་ཏེ་ནཱ་ཡུམ་གྱི་ལྷུམས་སུ་དེ་སྦེ་ཞུགས་ཞུགསཔ་ཨིན་ཟེར་དེ་སྦེ་གསུངམ་ཨིན་པས། ཏེ་ཡུམ་གྱི་གླང་ཆེན་ཐལ་ཀ་ར་མཆེ་བ་དྲུག་ལྡན་གྱི་རྣམ་པ་སྦེ་ཡུམ་གྱི་ལྷུམས་སུ་ཞུགས། ཏེ་རྒྱ་གར་གྱི་ས་ཆ་འབད་བ་ཅིན་ད་སེར་སྐྱའི་གྲོང་ཁྱེར་ཟེར་མི་འདི་ནང་ལུ་ཨིན་པས། ཨ་ནཱ་ལུ་ད་ཡབ་འདི་ཁོང་གི་རིགས་འབད་བ་ཅིན་ད་ཤཱཀྱ་གི་རིགས་ཨིན་པས། ཏེ་ཡབ་རྒྱལ་པོ་ཟས་གཙང་ཟེར་མི་འདི་དང་དེ་ལས་བཙུན་མོ་ཏེ་སྒྱུ་འཕྲུལ་ལྷ་མཛེས་ཟེར་མི་འདི། ཨ་ནི་བཙུན་མོ་སྒྱུ་འཕྲུལ་ལྷ་མཛེས་ཟེར་མི་འདི་གསོ་སྦྱོང་ལུ་གནས་པའི་སྐབས་འདི་ནང་ལུ་ཏེ་སངས་རྒྱས་འདི་ཡར་ལས་མར་འབད་ནཱ་ཡུམ་གྱི་མངལ་ལྷུམས་སུ་ཞུགས་ཟེར་ཡང་ཡུམ་གྱི་མངལ་ནང་ལུ་ང་བཅས་འབད་བ་ཅིན་ཨ་ལུ་ཆགས་སའི་གི་ས་གོ་ནང་ལུ་ཞུགས་ཞུགསཔ་ཨིན་ཟེར། དེ་ལས་ཤུལ་མ་ལུ་ད་ཟླཝ་10་དེ་ཅིག་མ་ཡི་མངལ་ནང་ལུ་བཞུགས་ནུག། ད་དེ་ནང་ལུ་ཨ་ཙི་རེ་མ་འགྲིགཔ་ཤེས་ནི་ཡོད། ད་དེ་ཚུ་གི་དཔྱད་པ་བཏང་རུང་ད་ལྟོ་ང་བཅས་ཀྱིས་ཧ་ཡང་གོ་མི་ཚུགས། ད་ཟླཝ་10་བཞུགས་པའི་ལོ་ཟླཝ་12་བཞུགས་པའི་ལོ་ཟེར་ཤེས་ནི་ཡོད། ད་ལྟོ་ང་བཅས་ཀྱི་ནཱ་དཔེ་ཆ་ནང་ཡོད་མི་འབད་བ་ཅིན་ཟླཝ་10་བཞུགས་པའི་ཨིན་པས། ཟླཝ་10་བཞུགས་མི་དེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ས་10་ཟེར་རྩི་ནི་ཡོད་པ། ཨ་ནི་ས་10་ཚད་མེད་ཀྱི་དོན་དག་ལུ་ཟླཝ་10་འདི་ཏེ་ཡུམ་གྱི་མངལ་ནང་ལུ་བཞུགས་ཅི་ཟེར། སངས་རྒྱས་བཅོམ་ལྡན་འདས་ཀྱི་ཡུམ་སྒྱུ་མ་ལྷ་མཛེས་ཀྱི་མངལ་ནང་ལུ་བཞུགས་ཅི་ཟེར། ཟླཝ་10་མ་ཡི་མངལ་ནང་ལུ་བཞུགས་སྦེ་འབད་ཞིནམ་ལས་དེ་ལས་དེ་གི་ཤུལ་མ་ལུ་ ད་ས་ག་ཟླ་བ་ནང་ལུ་ཨིན་པས། ད་ས་ག་ཟླ་བ་ལུ་ད་ས་ཆ་འབད་བ་ཅིན་ཕར་ད་ལྟོ་བལ་ཡུལ་གྱི་ས་གོ་ནང་ཨིན་པས། ད་ལུམ་བི་ནི་ཟེར་མི་འདི་ཨ་ནི་ལུམ་བི་ནི་ཟེར་མི་འདི་གི་ཤིང་གི་ཚང་ནང་ནགས་ཚལ་ནང་ལུ་ད་ནཱ་ལུ་ཡུམ་ལུ་གནོད་པ་ག་ནི་མེད་པར་ཞིནམ་ལས་ཏེ་ཡུམ་གྱི་རྩིབ་ལོགས་གཡས་ཁ་ཐུག་ལས་ང་བཅས་འབད་བ་ཅིན་ནི་ཕྱག་ཐག་གཡསཔ་འདི་གི་འོག་ལས་ནཱ་ཨེ་ཙི་འོག་ལས་འབད་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་ནཱ་ལུ་སྐུ་རང་བྱོན་འབད་ཞིནམ་ལས་ཨ་ནི་སྦེ་འཁྲུངས་འཁྲུངསཔ་ཨིན་ཟེར། ང་བཅས་ར་གི་སྤྱིར་བཏང་གི་མི་བཟུམ་འབད་ཞིནམ་ལས་ཏེ་མ་ཡི་མངལ་སྒོ་ལས་འཁྲུངས་འཁྲུངསམ་མེན་པར་ཞིནམ་ལས་ཏེ་ནཱ་ཡུམ་གྱི་རྩིབ་ལོགས་གཡས་པའི་གི་ནང་ལས་འབད་ཞིནམ་ལས་ཐོན་བྱོན་བྱོནམ་ཨིན་ཟེར། ད་དེ་སྦེ་སྐུ་འཁྲུངས་པའི་གི་ཚུལ་ཡང་ང་བཅས་ར་གི་ཀུན་མཁྱེན་པདྨ་དཀར་པོ་གིས། དེ་སློབ་དཔལ་སྤྲུལ་གཞལ་མེད་ཁང་མའི་ནང་། ངོ་མཚར་རི་མོ་བྲིས་པས་མ་ཚིམ་ནས། ལུམ་བི་ནིའི་ཚལ་རྩིབ་ལོགས་གཡས་བརྟོལ་ཏེ། དགེ་ལེགས་ཕྱོགས་བཅུར་སྐྱེ་ལ་གསོལ་བ་འདེབས་ཟེར་གསུངས་དོ་བཟུམ་སྦེ་ཞིནམ་ལས་ཨིན། ཏེ་དགེ་ལེགས་ཕྱོགས་བཅུར་སྐྱེ་ལ་ཟེར་བའི་སྐབས་དེ་ནང་ལུ་ད་སངས་རྒྱས་བཅོམ་ལྡན་འདས་ནཱ་སྐུ་འཁྲུངས་པའི་སྒང་ལས་དེ་ལས་གནམ་མེད་ས་མེད་རྟགས་དང་མཚན་མ་དེ་ཚུ་ཏེ་འདྲ་མི་འདྲ་ཏེ་རྣམ་པ་སྣ་ཚོགས་ཅིག་སྟོན་ཏེ་གནང་གནང་བའི་གི་ལོ་རྒྱུས་ཨིན་པས། ད་སངས་རྒྱས་བཅོམ་ལྡན་འདས་དེ་ནང་ལུ་སྐུ་འཁྲུངས་སོངམ་ཅིག་ཏེ་ལྷ་དེ་ཚུ་གིས་དེ་ལས་ཁྲུས་དང་ཏེ་ན་བཟའ་དེ་ཚུ་ཕུལ། ཏེ་ཁོང་གིས་ཁྲུས་དང་ན་བཟའ་དེ་ཚུ་ཕུལ་སོངམ་ཅིག་ཏེ་ཕྱོགས་བཞི་ཟེར་ཏེ་ཤར་ལྷོ་ནུབ་བྱང་གི་ཕྱོགས་བཞི་ནང་ལུ་ཏེ་སངས་རྒྱས་ཀྱི་གོམ་ཐེངས་བདུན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 ་སྤོ་སྟེ་བྱོན་ཡི་ཟེར། ཨ་ནི་བྱོན་པའི་སྐབས་དེ་ནང་ལུ་ང་འཇིག་རྟེན་གྱི་ཁམས་འདི་ནང་ལུ་མཆོག་ཏུ་གྱུར་པ་དེ་ང་ཨིན་ཟེར། ཏེ་སངས་རྒྱས་ཀྱིས་འགོ་དང་པ་དེ་མ་ཡི་མངལ་ནང་ལས་འཁྲུངས་སོངམ་ཅིག་གསུངས་ཨ་ནི་སྦེ་བྱོན་ཡི་ཟེར། ད་ང་བཅས་ར་སྤྱིར་བཏང་གི་ཨ་ལུ་འབད་བ་ཅིན་འདི་ཏེ་ཞག་འདི་ཕར་བཞག་ཟླཝ་ཟླ་བ་ཕར་བཞག་ལོ་སྦེ་འགྱོ་སྟེ་འབད་ས་ཅིག་རུང་ཏེ་ཨ་ལུ་ང་བཅས་ཀྱིས་དགོཔ་འགྱོ་ཚུགས་པའི་ལཱ་ཁག་ཡོད། ཏེ་སངས་རྒྱས་ཟེར་མི་འདི་སྐུ་འཁྲུངསམ་ཅིག་ཏེ་ཁོ་ར་གི་གོམ་སྤོ་འབད་ཞིནམ་ལས་ཏེ་གོམ་ཐེངས་བདུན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 ་ཨ་ནི་སྦེ་སྤོ་སྟེ་བྱོན། ཏེ་ང་བཅས་ར་གི་འཇིག་རྟེན་སྤྱིར་བཏང་གི་ཨ་ལུ་འདི་ཚུ་ཁ་ཐོན་མི་ཚུགས་པར་ལཱ་ཁག་ཡོད། སངས་རྒྱས་འདི་འཁྲུངས་མ་ཐག་ཏུ་འབད་ཞིནམ་ལས་ང་ནི་འཇིག་རྟེན་འདི་ན་མཆོག་ཡིན་ནོ་ཟེར་ཏེ་སངས་རྒྱས་བཅོམ་ལྡན་འདས་ཀྱིས་དེ་སྦེ་གསུངས་ཡི་ཟེར། སངས་རྒྱས་བཅོམ་ལྡན་འདས་སྐུ་འཁྲུངསམ་ཅིག་ཁོ་སྐུ་འཁྲུངས་སའི་གི་ས་གོ་ད་རྒྱ་གར་གྱི་གྲོང་ཁྱེར་སེར་སྐྱ་ཟེར་མི་འདི་ནང་ལུ་ད་ཨ་ནཱ་ཡོད་པའི་གི་རྒྱལཔོ་ཟས་གཙང་རྒྱལཔོ་དང་འབངས་མི་སེར་འདི་ཚུ་གི་དོན་དག་ཁོང་གི་བསམ་པའི་གི་རེ་བ་འདི་ཚུ་ག་ར་རང་བཞིན་གྱིས་ར་མངོན་སུམ་གྱིས་གྲུབ་སྟེ་འགྱོ་ནི་དེ་གིས་ཏེ་རྒྱལ་པོའི་སྲས་འདི་གི་མཚན་ལུ་རྒྱལ་སྲས་དོན་ཀུན་གྲུབ་པ་ཟེར་མཚན་དེ་སྦེ་བཏགས་ཏེ་གནང་ཡི་ཟེར། སྲས་འདི་འཁྲུངས་སྦེ་འབད་ཞིནམ་ལས་སངས་རྒྱས་བཅོམ་ལྡན་འདས་སྐུ་འཁྲུངས་ས་སྦེ་ཞག་བདུན་དེ་ཅིག་གི་རྒྱབ་ཁ་ལས་ཏེ་ཡུམ་འདི་དགོངས་པ་རྫོགས་སོ་ནུག། ཏེ་ཡུམ་དགོངས་པ་རྫོགས། ཏེ་ཡུམ་དགོངས་པ་རྫོགས་སོ་སྟེ་འབད་ས་ཅིག་རུང་ཏེ་སྐྱེ་དགུའི་བདག་མོ་ཟེར་མི་འདི་གིས་ཏེ་ཡུམ་གྱི་ཚབ་ཨིན་པས། དེ་ལས་ཨ་ནི་བཟུམ་མའི་གི་སྐྱེ་དགུའི་བདག་མོ་ལ་སོགས་པ་ཏེ་སྲས་བདག་འཛིན་འབད་མི་གི་ཁོང་ཡུམ་གྱི་ཚབ་འབད་ཞིནམ་ལས་མི་32་དེ་ཅིག་ཨིན་པས། ཨ་ནི་ཁོང་ཆ་ཁྱབ་ཀྱིས་གནམ་མེད་ས་མེད་ཏེ་བདག་འཛིན་མ་བཏུབ་བཏུབ་སྦེ་འབད་འབད་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་ཨ་ནི་སྦེ་སྐུ་ན་སྦོམ་བཞུགས་བཞུགསཔ་ཨིན་ཟེར། ད་སངས་རྒྱས་ནཱ་ལས་ཨ་ཙི་ཙི་སྐུ་ན་ཡར་སྦོམ་སྦེ་བཞུགས་པའི་སྒང་ལས་དེ་ལས་ཡི་གུ་སྟོན་མི་གི་སློབ་དཔོན་ཀུན་གྱི་བཤེས་གཉེན་ལོ། སློབ་དཔོན་སྲིད་སྒྲུབ་ལོ། ཞང་པོ་ལྷ་ལོ། སྲིན་པོ་གོ་ཆ་ལོ་ཟེར་ཨ་ནི་འདི་ཚུ་གི་ཞབས་ས་ལས་ཏེ་ཡི་གུ་དང་དེ་ལས་སྒྱུ་རྩལ་འདི་ཚུ་དང་ཏེ་རིག་གཞུང་འདི་ཚུ་ག་ར་བཟོ་ཡི་ཏེ་ལཱ་འདི་ཚུ་དང་ག་ར་ལྷབ་སྦེ་འབདཝ་ད་ལུ་སློབ་དཔོན་འདི་ཚུ་ལས་ལྷབ་སྦེ་ཞིནམ་ལས་ཁོ་མཁས་པ་ཐོན་ཏེ་ཡར་སོཔ་ཨིན་ཟེར། ལགས་སོ། ནཱ་ཞུ་ནི་མེན་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།